སྐུ་གཟུགས་བཟང་པོ་ལགས། ད་རྒྱལ་སྲས་བསྟན་འཛིན་རབ་རྒྱས་ཀྱི་མཛད་པ་རྟོགས་བརྗོད། ད་རྒྱལ་སྲས་བཞི་པ་གི་མཛད་པ་རྟོགས་བརྗོད་ད་མང་སུ་ཅིག་འདུག་ལགས། ད་ད་རིས་འདི་མཇུག་སྦེ་ཨིན་ལགས། ད་སྤྱི་ལོ་འབད་བ་ཅིན་1694། གནམ་ལོ་འབད་བ་ཅིན་གནམ་ལོ་ཤིང་ལོའི་གི་མཛད་པ། རྒྱལ་སྲས་བསྟན་འཛིན་རབ་རྒྱས་རྒྱལ་སྲས་བཞི་པ་གི་མཛད་པ་མཇུག་འདི་ཏེ་ནམ་རྒྱུན་གྱི་སྒྲུབ་མཆོད་དང་བསྟུན་ཏེ་འབད་ཞིན་ན་དགེ་འདུན་ལས་ཚན་བསྐོ་བཞག་དང་ད་ཨ་ནི་ཆོས་ཁྲིམས་འདི་ཚུ་གསརཔ་དགོངསམ་ཞུ་མི་གསརཔ་བཀལ་ནི་གི་ཨིན་མས་ལགས། ཨ་ནི་གི་དང་འབྲེལ་ཏེ་སྒྲིག་ལམ་རྣམ་གཞག་གི་བསླབ་སྟོན་འདི་ཚུ་རྒྱས་པ་སྦེ་གནང་། བཀྲ་ཤིས་སྨོན་ལམ་འདི་ཚུ་ཧེ་མ་ལས་ལྷག་སྦེ་མ་གི་རྒྱས་པ་སྦེ་དེ་སྦེ་གསུངས་ཏེ་སྦེ་གནང་ཡི་ཟེར་མས། དེ་གི་སྐབས་དེ་ལུ་གོང་གཟིམ་བསྟན་འཛིན་ནོར་བུ་ཡང་ཏེ་གདན་ས་བཀྲ་ཤིས་ཆོས་རྫོང་གི་དགེ་འདུན་ཀུན་ར་ཐོག་གཉིས་ཏེ་ཀ་ཆེན་56གི་རྒྱ་ཁྱོན་ཏེ་ཕར་རྒྱ་ཁེབས་ཏེ་སྦེ་ཏེ་བཀོད་པ་འདི་ཚུ་ཨ་ནི་སྦེ་གསར་བཞེངས་གནང་ནི་གི་དོན་ལུ་ཏེ་དོ་རུང་དེ་དང་ཅོག་གཅིག་སྦེ་ཏེ་གོང་ས་ཁོ་རའི་གི་ཞབས་ལས་གདན་ས་སྤུངས་ཐང་ཁ་གི་འདུ་ཁང་འདི་ནང་ལུ་ཡང་ཏེ་ཀཝ་16གི་ཏེ་ཕར་ཁེབས་ཏེ་སྦེ་ཀཝ་16ཤོང་སྦེ་ཕར་ཁེབས་ཏེ་སྦེ་བཞེངས་ནི་དང་དེ་ལུ་དེ་གི་ལོ་དེ་ནང་ར་སྟོན་པ་ཐུབ་པའི་གི་དབང་པོ་གི་སྐུ་བརྙན་ཧེ་མ་ལས་བཞེངས་ཏེ་ཡོད་མི་གི་གོས་སྐུ་མཐོང་གྲོལ་ཆེན་པོ་འདི་དང་ཅོག་ར་གཅིག་པའི་གི་མཐོ་ཚད་རིང་ཚད་ཏེ་ཕར་ལུ་ཚུར་གྱི་རྒྱ་ཚད་ཏེ་ཨ་ནི་དང་ཅོག་གཅིགཔ་ཅིག་མཐོ་ཚད་ལྔ་འབད་མི་ཅིག་བཞེངས་ནི་གི་དགོངས་བཞེད་གནང་ནུག་ཟེར་མས། ཏེ་ཨ་ནི་དང་ཅོག་གཅིག་ཨ་ནི་དང་མཐོ་ཚད་ལྔ་འབད་མི་ཅིག་ཁྱིམ་གྱི་མཐོ་ཚད་ལྔ་འབད་མི་ཅིག་བཞེངས་ནི་དགོངས་བཞེད་གནང་ནུག་ཟེར། དེ་ལས་ཟླཝ་གཉིས་པའི་གི་ཏེ་ཚེས་10དང་འབྲེལ་ཏེ་སྦེ་གསོལ་འདེབས་འབུམ་སྡེ་གནང་མི་གི་ཏེ་ཁོ་ར་དེ་ནང་ལུ་ཚོགས་འགོ་སྦེ་ཕེབས་པའི་གི་སྐབས་དེ་ལུ་ཏེ་ཁོ་རའི་གི་ཡབ་ཀྱི་སྤྲུལ་སྐུ་མི་ཕམ་འབྲུག་སྒྲ་རྒྱ་མཚོ་ལུ་ཡང་ཏེ་ཞབས་བརྟན་གསོལ་འདེབས་འདི་ཚུ་ཏེ་ཕུལ་གནང་ནུག་ཟེར་ཨིན་མས་ལགས། དེ་ལས་ལྷ་ཁང་མགོན་ཁང་འདི་ཚུ་ནང་ལུ་ཞབས་དྲུང་རིན་པོ་ཆེ་གི་སྐུ་གདུང་ཡིད་བཞིན་ནོར་བུ་གི་ཏེ་སྐུ་མདུན་ལས་ཏེ་མཆོད་འབུལ་དང་བསྟན་པ་མཐའ་རྒྱས་པའི་གི་སྨོན་འདེབས་འདི་ཚུ་ཏེ་ཞུ་སྟེ་སྦེ་བཀྲ་ཤིས་ཆོས་རྫོང་ནང་ལུ་ཕེབས་གནང་ཡི་ཟེར། དེ་སྒང་གསོལ་ཐབ་ཐིམ་ཕུག་ལུ་ཕེབས་ཞིནམ་ལས་ཚུར་སྐུ་གཟུགས་མ་བདེ་བར་སྦེ་དཀར་སྦྱིས་སྨན་ཆུ་དཀར་པོ་ལུ་ཕེབས་ཏེ་སྦེ་དགུང་ཞག་གསུམ་དེ་ཅིག་ཏེ་དེ་ནང་ལུ་བཞུགས་ཏེ་སྦེ་ལོག་སྟེ་སྦེ་ཏེ་རྫོང་ནང་ལུ་ཕེབས་པའི་གི་སྐབས་དེ་ལུ་གུ་རུ་མཚན་བརྒྱད་ཀྱི་སྐུ་བརྙན་དང་གུ་རུ་རིན་པོ་ཆེ་གི་སྐུ་བརྙན་ཆེན་པོ་དེ་ཚུ་བཞེངས་ཏེ་གྲུབ་པའི་གི་གཟིགས་འབུལ་འདི་ཚུ་གོང་ས་རིན་པོ་ཆེ་གི་སྐུ་མདུན་ལུ་ཕུལཝ་ད་ཐུགས་གནམ་མེད་ས་མེད་དགྱེས་ཏེ་སྦེ་བཞུགས་གནང་ཡི་ཟེར་མས། དོ་རུང་དེ་གི་དུས་ཚོད་དེ་ནང་ལུ་སྙུང་གཞི་ཏེ་ལྕི་སུ་ཅིག་སོང་སྟེ་སྦེ་ཏེ་སྐུ་མཚམས་ལུ་བཞུགས་ནི་གི་ཐུགས་བཞེད་གནང་སྟེ་འབདཝ་ད་དེ་སྒང་རྗེ་རིན་པོ་ཆེ་དང་བཀའ་བློན་སློབ་མ་དང་བཟོ་རིགཔ་འདི་ཚུ་གིས་སྐུ་རིམ་དང་མཆོད་འབུལ་འདི་ཚུ་ཏེ་མཁའ་འགྲོ་སེང་གདོང་འདི་ཚུ་ཕུལཝ་ད་ལུ་ཁོ་ར་ཏེ་སྐུ་སྙུང་འཚུབ་ཆེ་སྟེ་འབད་ས་ཅིག་རུང་བླ་མའི་གི་བསྟན་པ་ཏེ་ཐུགས་ལུ་གནམ་གནམ་ས་ར་ཏེ་དགེ་འདུན་དང་བསྟན་པའི་གི་སྡེ་རྣམས་འདི་ཚུ་ནང་ལུ་བླ་མ་མཁན་པོ་དང་ཕྱིའི་འཇིག་རྟེན་གྱི་ཆོས་འདི་ཚུ་དེ་ལས་ག་ར་གོང་གཟིམ་བསྟན་འཛིན་ནོར་བུ་ལུ་ཏེ་ད་ཏེ་སྤུངས་ཐང་ཁ་གི་རྫོང་དཔོན་འབྲུག་དཔལ་བཟང་ཐིམ་ཕུག་རྫོང་དཔོན་ཏེ་དངོས་གྲུབ་མཆེད་གསུམ་ལུ་བཅོལཝ་ཨིན་ཟེར། ད་ང་ར་སྐུ་གཟུགས་མི་བདེ་ཟེར། ཏེ་རང་དོན་ལུ་མ་སོང་བར་སྦེ་འབད་ཞིན་ན་མཆེད་གསུམ་གྱིས་ཏེ་ཕྲང་སྟེ་སྦེ་འབད་ཞིན་ན་ག་ཅི་ར་འབད་རུང་ཏེ་ཚངས་ཐིག་རྐྱབ་དོ་བཟུམ་སྦེ་ཏེ་ཐིག་རྐྱབ་དོ་བཟུམ་སྦེ་ཕྲང་སྟེ་འབད་དགོ་ཟེར། དཀོན་མཆོག་དཔང་བཙུགས་སྦེ་ཏེ་ཕྱི་ནང་བར་གསུམ་ག་ཅི་ནང་ཡང་ཏེ་ཁྱེད་ཀྱིས་དེ་སྦེ་ཕྱག་ཕྱི་ཞུ་དགོ་ཟེར། ག་ཅི་ར་འབད་ས་ཅིག་རུང་ཏེ་དྲག་ཞན་མེད་པར་འཇམ་རྩུབ་རན་ཏོག་ཏོ་སྦེ་སྐྱོང་དགོ་པའི་གི་བཀའ་སློབ་འདི་ཚུ་ཞིབ་ཞིབ་རྒྱས་རྒྱས་སྦེ་ཏེ་གནང་སྟེ་སྦེ་ཁོ་ར་སྐུ་མཚམས་ལུ་བཞུགས་གནང་ནུག་ཟེར་མས། དེ་ལས་གོང་ས་སྙུང་གཞི་ཏེ་དྲག་ནི་མེདཔ་ལས་བརྟེན་ཏེ་སྦེ་བཀའ་བློན་འདི་ཚུ་དང་མཁན་སློབ་འདི་ཚུ་གིས་སྐུ་རིམ་ཞབས་བརྟན་འདི་ཚུ་ཏེ་གསོལ་འདེབས་འབུམ་སྡེ་འདི་ཚུ་མཁའ་འགྲོ་གི་སྲུང་ཟློག་འདི་ཚུ་གནང་བཅུག་པའི་གི་ཁར་གཞན་གསང་སྔགས་གསར་རྙིང་གསང་ངོར་ཚར་གསུམ་ཆོས་སྡེ་འདི་ཚུ་ལུ་ཡོ་བྱད་བཀྲམ་སྟེ་སྦེ་སྐུ་རིམ་གྲུབ་པའི་གི་སྐབས་དེ་ལུ་གངས་རི་རྡོར་འཛིན་པ་ལྕང་རྒྱལ་པོ་ཡང་ལོག་སྟེ་སྦེ་ཏེ་འགྱོ་ཡི་གི་འབུལ་བ་དང་ཁོ་ཡང་ལོག་ནཱ་ལྷོད་ལྷོདཔ་ཨིན་མས་ལགས། ཁོ་ཡང་ནཱ་ལྷོད་ཅི་ཟེར་ཡི་གི་འབུལ་བ་དང་ཏེ་ཞབས་དྲུང་གསོལ་དཔོན་དང་རྩེ་ཡི་གི་སྐུ་ཞབས་པ་འདི་ཚུ་དང་རྩེ་ཡི་གི་ཡུམ་སྲས་འདི་ཚུ་གིས་ཏེ་དངོས་འབུལ་དང་གཞན་རྫོང་ཁག་ག་ར་ལས་ཞབས་བརྟན་དང་འབུལ་བ་སྐུ་རིམ་ག་དེམ་ཅིག་སྒྲུབ་རུང་ཏེ་སྙུང་གཞི་དྭངས་མ་ཚུགས་པར་སྦེ་གནམ་བྱཱར་གྱི་དུས་ཚོད་རྫོགས་ཏེ་སྦེ་དགེ་འདུན་གསོལ་ཐབ་ཏེ་སྤུ་ན་ཁ་ཕེབས་རནམ་ལས་དེ་ལས་མཁན་ཆེན་འདུས་མང་གི་ཞབས་བརྟན་ཏེ་མཐའ་མ་ཕུལ་ཏེ་སྦེ་ཏེ་དགེ་འདུན་དམངས་གསོལ་ཐབ་ཏེ་སྤུ་ན་ཁ་ལུ་ཕེབས་ཅི་ཟེར་མས། དེ་སྒང་སྡེ་སྲིད་ཀྱི་ཁྲི་ཐོག་གི་མཛད་པ་མཐའ་མ་སྦེ་ཏེ་བསྐྱངས་ཏེ་སྦེ་གནང་ནུག་ཨིན་མས་ལགས། དེ་ལས་སྡེ་ཁྲི་ལས་དགོངས་ཞུ་མཛད་གནང་སྟེ་སྦེ་འབད་ཞིན་ན་ཏེ་གོང་ས་མཆོག་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྐུ་སྙུང་སྙུང་ས་ར་བཞུགས་པའི་གི་ཟླཝ་10པའི་གི་ཚེས་22ལུ་ལགས། སྤུ་ན་ཁ་ལས་དགེ་འདུན་ཆོས་འཕེལ་གྱི་ཏེ་གསང་དམག་གློ་བུར་དུ་ཏེ་བཙུགས་ཅི་ཟེར་མས། དེ་སྒང་སྤུ་ན་ཁ་གི་རྫོང་དཔོན་དགེ་འདུན་ཆོས་འཕེལ་གྱིས་གསང་བ་གི་དམག་མི་གློ་བུར་སྦེ་བཙུགས་ཏེ་སྦེ་རྗེ་རིན་པོ་ཆེ་ ཏེ་དཔོན་གཡོག་ཚུ་གུ་ཏེ་ཁོ་གིས་དམག་ཨ་ནི་སྦེ་བཙུགས་ཅི་ཟེར་མས་ལགས། ཁོ་ཧེ་མ་ལས་གཡུས་འདི་བཞུགས་ནུག་ས་དོ་རུང་སྤུ་ན་ཁ་གི་རྫོང་དཔོན་དགེ་འདུན་ཆོས་འཕེལ་གྱིས་གསང་བ་གི་དམག་ཏེ་དུས་གློ་བུར་སྦེ་ཏེ་ཨ་ནི་སྦེ་ཧང་སྟོང་མ་བཙུགས་བཙུགསཔ་ཨིན་མས། ནང་ན་ལུ་ཨ་ནི་སྦེ་དམག་འཛུལ་ཏེ་ཨ་ནི་སྦེ་འོངམ་ད་ལུ་ཡར་བཀྲ་ཤིས་ཆོས་རྫོང་གི་ནང་ན་ལུ་འཛུལ་མ་ནུམ་རུང་ཏེ་བཀྲ་ཤིས་ཆོས་རྫོང་གི་མཐའ་བསྐོར་ཏེ་སྦེ་སྡོད་ནུག་ཟེར་མས། དེ་སྦེ་ཁོ་གིས་དམག་དེ་སྦེ་བཙུགས་དགོ་པའི་གི་གནད་དོན་གཙོ་བོ་འདི་དེ་སྒང་ཞབས་དྲུང་གི་གསེར་ཁྲི་གི་གུ་ལུ་ཏེ་གདུང་བརྒྱུད་ཏེ་ཞབས་དྲུང་མཚོ་སྐྱེས་རྡོ་རྗེ་བསྐོ་བཞག་འབད་དགོཔ་དང་ངལ་མ་རངསམ་སྦེ་ཏེ་གཙོ་བོ་གནད་དོན་འདི་ཏེ་གོང་ས་གི་ནང་བློན་བསྟན་འཛིན་ནོར་བུ་ལས་སྦེ་འབད་ཞིན་ན་དེ་སྦེ་བྱུང་ནུག་ཟེར་མས། ཏེ་གོང་ས་རིན་པོ་ཆེ་གི་ཏེ་ནང་ན་གི་ནང་བློན་བསྟན་འཛིན་ནོར་བུ་ལུ་འབདཝ་ཨིན་པས་ཟེར་མས། དེ་ལུ་གོང་ས་གི་ཞབས་ལས་ཏེ་འགོ་དང་འགོ་ལས་ར་བཀའ་ཡི་གི་བློན་པོ་འདི་ཚུ་ལུ་བསྟན་པའི་གི་གནད་ཀྱི་ཏེ་ག་གནད་འགག་ཆེ་མི་འདི་སྤྱི་ལུ་ཐུགཔ་ད་ལུ་ཁྱེད་ར་གིས་ཏེ་ཁས་ལེན་དགོ་ཟེར། ཏེ་ཁྱེད་ར་གིས་ཁས་ལེན་ཏེ་དགྲ་བཟུང་གི་དམག་ལན་འདི་ཚུ་མ་འཕྲོག་པར་སྦེ་ཏེ་ཁྱེད་དང་རྒྱལ་ཁབ་གཞན་ལུ་བྱིན་ཏེ་སྦེ་འབད་ཞིན་ན་རང་གི་ཏེ་བཙན་ས་བཟུང་སྟེ་སྦེ་རང་ཏེ་ས་གོ་བཙན་ཏོག་ཏོ་འདི་ཚུ་ནང་ལུ་སྡོད་དགོཔ་སྦེ་ཏེ་བཀའ་ལོག་ཅི་ལོག་ཅི་ཏེ་གནང་སྟེ་སྦེ་འབད་ཞིན་ན་བྱང་ཕྱད་ལུ་དགྲ་ལན་འཇལ་མ་བཅུག་པར་སྦེ། དེ་མ་ཚད་རྗེ་རིན་པོ་ཆེ་ཁོ་ར་ཏེ་ཕ་རོལ་པ་ལུ་ཡང་ཏེ་ང་ར་བླ་མ་རིན་པོ་ཆེ་ཏེ་བསྟན་པའི་གི་མཐའ་དོན་ལུ་བློས་བཏང་མ་ནུམ་པར་སྦེ་ཕྱག་ཞུཝ་མ་གཏོགས་རང་དོན་ལུ་ཏེ་སྤུ་ཙམ་ཡང་མེད་ཟེར། རང་དོན་སྤུ་ལས་ར་མེདཔ་ལས་བརྟེན་ཏེ་སྦེ་ད་མཚམས་ཡུམ་སྲས་རང་གི་བསྟན་པ་འཛིན་སྐྱོང་གི་ལྕོགས་གྲུབ་དང་ཏེ་ཐུགས་འགན་བཞེས་ནི་གི་སྤྲོ་བ་ཡོད་པ་ཅིན་ད་དེ་ཅིག་སྦེ་མཚམས་ཟེར་ཡུམ་སྲས་རང་གི་བསྟན་པ་འཛིན་སྐྱོང་གི་ལྕོགས་གྲུབ་དང་ཏེ་ཁྱེད་ར་ཆ་ཁྱབ་དེ་གི་ཐུགས་འགན་བཞེས་ནི་གི་དང་འདོད་ཡོད་པ་ཅིན་རྩིས་འབུལ་ཆོག་ཆོག་ཨིན་ཟེར། ཁྱེད་ར་རྩིས་ལེན་ཆོག་ཆོག་ཡོད་ཟེར། ད་ང་ར་འབད་བ་ཅིན་ད་ང་ལོ་ན་ཚོད་རྒས་སོ་ཡི་ཟེར། གཟུགས་ཁམས་ཡང་མི་བདེ་ཟེར། ཁྱེད་ར་ག་དེ་སྦེ་འབད་རུང་འབད་ཟེར། ང་བཅས་ཁྱེད་དང་འདྲ་འདྲ་མེད་གེ་ཟེར་གྱི་ལོ་རྒྱུས་སྦེ་ཏེ་ང་དགོན་པ་བྱོན་ནི་ཨིན་ཟེར་གསུངས་ཏེ་སྦེ་ཏེ་སྡེ་ཁྲི་ལས་དགོངས་ཞུ་མཛད་དེ་སྦེ་སྡེ་པའི་གི་ཁྲི་ལས་དགོངས་ཞུ་མཛད་གནང་ནུག་ཟེར་མས། དེ་འབད་ནི་འདི་གིས་རྟ་མགོ་གི་གདན་ས་ལུ་ཏེ་བྱོན་གནང་སྟེ་སྦེ་དེ་ལས་རྗེ་རིན་པོ་ཆེ་ནང་ན་ལས་དཔོན་གཡོག་འདི་ཚུ་གིས་རྟ་མགོ་གི་གདན་ས་ལུ་བྱོན་ནི་གི་རྩིས་རྐྱབ་སྟེ་འབད་ས་ཅིག་རུང་ཏེ་རྫོང་ནང་གི་དམག་འདི་ཚུ་གིས་བསྐོར་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་མ་ཐལ་བར་སྦེ་དེ་གི་བར་ན་ལུ་རྗེ་གི་སྐུ་མཆེད་རྗེ་བཙུན་དྲུང་གིས་སྦེ་འབད་ཞིན་ན་ཁོ་གི་སྤུན་ཆ་ཨིན་མས་ལགས། དགེ་འདུན་ཆོས་འཕེལ་ལུ་ཏེ་ཕྱི་འབྲེལ་གྱི་ཚུལ་ལུ་སྦེ་འབད་ཞིན་ན་བསྟན་འཛིན་ནོར་བུ་གོང་གཟིམ་ལས་དགོངསམ་ཞུ་བཅུག་ནི་གི་གསུང་གྲོས་གནང་སྟེ་སྦེ་ཏེ་ཐབས་ཤེས་སྟོན་སྟོནམ་མས་ལགས། གོང་བློན་བསྟན་འཛིན་ནོར་བུ་འདི་ཏེ་རྒྱལ་སྲས་བསྟན་འཛིན་རིན་པོ་ཆེ་གི་སྐུ་མདུན་ལས་དགོངསམ་ཞུ་བཅུག་ནི་གི་གསུང་གྲོས་གནང་སྟེ་སྦེ་གསང་ཡིག་གི་ཐོག་ལས་ཏེ་དཔོན་གཡོག་དག་པ་ཅིག་རྡོ་མཆོད་རྟེན་ལུ་བཏང་གནང་ནུག་ཟེར་མས། ཡར་སྤ་རོ་རྡོ་མཆོད་རྟེན་ལུ། དེ་སྒང་གསང་རྒྱ་ཕྱི་ཁར་ཏེ་ཤོར་སོངམ་ལས་བརྟེན་ཏེ་སྦེ་གསང་ཡིག་གི་བློ་ཕྱི་ལུ་ཤོར་ཏེ་སྦེ་ཏེ་ལམ་བར་ན་ཁོ་ལས་ཏེ་བྱང་ཕྱད་ཀྱི་དཔུང་དམག་འདི་ཚུ་གིས་གོང་གཟིམ་ནོར་བུ་དང་ཏེ་གསོལ་དཔོན་འབྲུག་རྒྱལ་ཏེ་ཆིབས་དཔོན་དྲུང་དར་རྒྱས་འདི་ཚུ་ཏེ་སྲོག་དང་ཁ་བྲལ་ཏེ་སྦེ་བཏང་ནུག། ཏེ་ཁོང་བསད་བཏང་ད་པའི་ལོ་རྒྱུས་ཨིན་པས་ལགས། ག་དེ་སྦེ་གནས་སྐབས་སྟོན་རུང་ཁོང་གསུམ་ཏེ་ག་ར་ཏེ་ཕྱག་ཞུ་མི་ནི་ཡོད་ན་མེད་ན་ཚུ་ཨིན་མས་ལགས། ཏེ་གོང་གཟིམ་ནོར་བུ་གསོལ་དཔོན་འབྲུག་རྒྱལ་ཏེ་ཆིབས་དཔོན་དྲུང་དར་རྒྱས་ཟེར་མི་འདི་ཚུ་ག་ར་བསད་ད་ནུག་ཟེར་མས། དེ་ལས་ངོ་ལོག་པའི་གི་ཏེ་དཔུང་དམག་འདི་ཚུ་གིས་ལོག་སྟེ་སྦེ་སྤུ་ན་ཁ་ལུ་སོང་ཞིནམ་ལས་དགེ་འདུན་ཆོས་འཕེལ་སྡེ་སྲིད་ཀྱི་ཁྲི་ཁ་ལུ་ཏེ་ཁོང་ར་གིས་རང་ཐག་བཅད་དེ་སྦེ་ཏེ་བཀལ་ཏེ་སྦེ་ཏེ་སྡེ་སྲིད་ཁྲི་ཁར་བཀལ་ད་ནུག་ཟེར་མས། དེ་གི་ཤུལ་ལས་སྡེ་པ་དང་ཞབས་དྲུང་ཏེ་རྩེ་ཡི་གི་ཡུམ་སྲས་ཀྱིས་སྦེ་འབད་ཞིན་ན་རྗེ་རིན་པོ་ཆེ་གིས་ཞུ་ཡིག་ཕུལ་མི་འདི་དང་ནང་བློན་གྱི་འབད་ཐངས་ལུ་བལྟ་སྟེ་སྦེ་མ་རངས་པར་སྦེ་ལཱ་དང་བྱ་བ་དེ་བཟུམ་བརྩམ་ཐབས་མེད་གསུངས་མི་འདི་ཚུ་མ་གཏོགས་རྗེ་རིན་པོ་ཆེ་ཞབས་དྲུང་ཡབ་སྲས་དང་དབྱེ་བ་མེད་པར་སྦེ་སྤྱི་གཙུག་སྦུག་གི་ནོར་བུ་ཨིནམ་ལས་གདན་ས་ལུ་ཕེབས་དགོ་པའི་གི་ཞུ་བ་དང་གྲྭ་ཚང་མཁན་སློབ་འདི་ཚུ་གིས་གྲྭ་ཚང་དང་བསྟན་པ་ཐུགས་ཀྱིས་མ་བཏང་བར་སྦེ་གདན་ས་ལུ་ཕེབས་དགོ་པའི་ཏེ་ཞུ་བ། དཔོན་སློབ་སྤྲུལ་སྐུ་དང་རྩེ་ཡི་གི་གསོལ་དཔོན་འབྲུག་བཀྲ་ཤིས་གོང་གཟིམ་འབྲུག་རྒྱལ་མཚན་འདི་ཚུ་ཏེ་ཐིམ་ཕུག་ལུ་རྗེ་གི་ཞབས་ས་ལུ་གསོལཝ་བཏབ་པ་ལུ་ཞུ་བར་བཅར་ནུག་ཟེར་མས། ཨིན་རུང་རྗེ་རིན་པོ་ཆེ་ཏེ་སྐུ་གཟུགས་སྙུང་གཞི་མ་དྭངས་མི་གི་ཁར་ལུ་ཁོང་གི་ལཱ་དང་བྱ་བ་ངན་པ་འདི་ལུ་ཐུགས་ཀྱི་གཏིང་ལས་ར་ཏེ་ཕམ་སྟེ་སྦེ་ཏེ་ རྟ་མགོ་གི་དགོན་པ་ལུ་བྱོན་ནི་གི་ཐུགས་ཐག་བཅད་ཚར་ཡི་ཟེར་གསུངས་ཏེ་སྦེ་ཏེ་ཞལ་གྱིས་མ་བཞེསཔ་ལས་བརྟེན་ཏེ་སྦེ་སྤུངས་ཐང་ཁ་ལུ་སྡེ་སྲིད་དགེ་འདུན་ཆོས་འཕེལ་གྱི་སྲས་མོ་མཚོ་སྐྱེས་རྡོ་རྗེ་དགུང་ལོ་15བཞེས་མི་དེ་ཞབས་དྲུང་གསེར་ཁྲི་བཟུང་མི་གཉིས་པ་སྦེ་བསྟན་པའི་གི་གཙོ་བོ་སྦེ་ཁྲི་མངའ་གསོལ་ཞུ་མྱོང་ཟེར་མས་ཁོང་ར་གིས། དེ་སྒང་སྡེ་པའི་གི་ཁྲི་ལས་དགོངས་ཞུ་གི་རྗེ་གི་མཛད་པ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་མཛད་པ་ཐུགས་དམ་ལུ་བཞུགས་ནི། རྗེ་རིན་པོ་ཆེ་ཁོ་ར་1680གནམ་ལོ་འབད་བ་ཅིན་ལྕགས་སྤྲེལ་ཟླཝ་12པའི་གི་ཚེས་12་1694གནམ་ལོ་ཤིང་ཁྱི་ཟླཝ་10པའི་གི་ཚེས་22ཚུན་ཚོད་ལུ་ལོ་ངོ་15དེ་ཅིག་གི་བར་ན་ལུ་སྡེ་སྲིད་ཀྱི་ཐུགས་འགན་བཞེས་ཏེ་སྦེ་ལྷོ་འབྲུག་རྒྱལ་ཁབ་ཀྱི་བསྟན་འགྲོ་གི་བདེ་སྐྱིད་དགུང་དང་མཉམ་པ་སྦེ་དེ་ཡང་དགུང་དང་མཉམ་པ་སྦེ་1695གནམ་ལོ་ཤིང་ཕག་ས་ཚེས་ཟླཝ་11པའི་གི་ཚེས་8ལུ་ཚུན་ཚོད་བཀྲ་ཤིས་ཆོས་རྫོང་ལས་སྦེ་འབད་ཞིན་ན་ཏེ་ཨ་ནཱ་ཚུན་ཚོད་བཞུགས་ཏེ་ཏེ་ཨ་ནཱ་ལས་སྦེ་བཀྲ་ཤིས་ཆོས་རྫོང་ལས་སྦེ་རྟ་མགོ་གི་གདན་ས་ལུ་ཏེ་ཆིབས་བསྒྱུར་གནང་སྟེ་སྦེ་ཐུགས་དམ་ལུ་བཞུགས་ནུག་ཟེར་མས། དེ་ནང་ལུ་རྗེ་བཙུན་དྲུང་དང་ཡབ་ཀྱི་སྤྲུལ་སྐུ་འབྲུག་སྒྲ་རྒྱ་མཚོ་རྗེ་མཁན་པད་དཀར་ལྷུན་གྲུབ་ཆ་ཁྱབ་ཀྱིས་སྦེ་འབད་ཞིན་ན་ཐུགས་གསོ་གི་འབུལ་བ་དང་ཞབས་བརྟན་གདན་ས་ལུ་གཞུང་དང་ཕྱོགས་ཀྱི་རྫོང་ཁག་དགོན་སྡེ་ཆེ་ཕྲ་དེ་ལས་ཏེ་སྤྱིར་གྱིས་ཏེ་དེ་ནང་ལུ་ཞབས་ཏོག་བསྙེན་བཀུར་ཞུ་མི་གི་འབུལ་བ་ཕུལ་མི་འདི་ཚུ་སྔར་ལས་མེན་མ་མ་སྦེ་སྦེ་ཏེ་དོ་རུང་ཕུལ་ཏེ་སྦེ་ཏེ་ཚར་གཅིག་ཏེ་སྙུང་གཞི་ཡང་ཏེ་ལེགས་ཤོམ་སྦེ་དྭངས་ནུག་ཟེར་མས། ཏེ་དོ་རུང་དགོངས་པ་རྫོགས་ཏེ་སྦེ་ཟངས་མདོག་དཔལ་རི་ལུ་ཏེ་མ་བྱོནམ་ཅིག་ཁར་ལུ་ཏེ་དེ་སྦེ་ཁོང་གིས་ཞབས་ཏོག་བསྙེན་བཀུར་འདི་ཚུ་ཕུལ་སྐུ་རིམ་ཚུ་སྒྲུབ་སྟེ་སྦེ་ཏེ་སྙུང་གཞི་དུམ་གྲ་ཅིག་དྭངས་ཏེ་འབད་ས་ཅི་རུང་1696གནམ་ལོ་མེ་བྱི་ལོ་གསརཔ་ཚེསཔ་དང་བསྟུན་ཏེ་སྦེ་ཏེ་ལྟས་ངན་པའི་གི་རྟགས་མཚན་བྱུང་སྟེ་སྦེ་གྲུབ་ནད་ཀྱིས་སྦེ་འབད་ཞིན་ན་ནད་ཡམས་ཤུགས་ཆེ་དྲགས་སྦེ་ཁྱབ་སྟེ་སྦེ་ཏེ་ཨ་ནི་སྦེ་སོང་སྟེ་ཡོད་ནི་འདི་གིས་ཏེ་གྲྭ་ས་ས་གོ་ནང་ལུ་དགེ་འདུན་པ་འདི་ཚུ་ཡང་ཁ་འཐོར་ཏེ་སྦེ་བྱོན་དགོཔ་ཐོནམ་ད་རྗེ་རིན་པོ་ཆེ་གིས་ཐུགས་གདུང་སྟེ་སྦེ་རྒྱལ་སྲས་རིན་པོ་ཆེ་འདི་སེམས་ཅན་ལུ་ཐུགས་བརྩེ་བའི་གི་སྙིང་རྗེ་དཔལ་ལྡན་ལྷ་མོ་གི་སྦ་ཆོག་འདི་ཚུ་བསྟན་སྤྱི་གི་སྐུ་རིམ་འདི་ཚུ་ཏེ་ཡང་ལས་ཡང་གནང་ནུག་ཟེར་མས། དེ་སྦེ་གནངམ་ལས་བརྟེན་ཏེ་སྦེ་དེ་གི་ཤུལ་ལས་ཟླཝ་བཞི་པའི་གི་དེ་གི་དུས་ཚོད་འདི་འགོ་བཙུགས་ཏེ་རྗེ་རིན་པོ་ཆེ་གི་ཁོ་ཁྱེད་ཀྱི་སྐུ་ཕུང་ལུ་ཏེ་སྲིན་ཐོད་ཅིག་བྱུང་ཡི་ཟེར་མས། ཁོ་རའི་སྐུ་ཕུང་ལུ་སྲིན་ཐོད་ཅིག་བྱུང་ཡི་ཟེར། ད་ནི་ང་བཅས་ར་སྲིན་ཐོད་ཟེར་གྲིབ་ཁམས་བཟུམ་མས་པ་སྨོ་ཤིག་ལགས། རྗེ་རིན་པོ་ཆེ་གི་སྐུ་ཕུང་ལུ་སྲིན་ཐོད་ཅིག་བྱུང་སྟེ་སྦེ་འབད་ཞིན་ན་ཏེ་སྐུ་ལུ་ཏེ་སྙུངམ་ལས་བརྟེན་ཏེ་སྦེ་ལྕམ་རྗེ་བཙུན་དྲུང་དང་ཏེ་དེ་ལས་ནང་ན་གི་ཁོར་ཡུག་འདི་ཚུ་གིས་སྦེ་འབད་ཞིན་ན་བརྟན་བཞུགས་འདི་ཚུ་ཕུལ་སྐུ་རིམ་འདི་ཚུ་ག་དེ་ཏེ་ཕུལ་ཚུགས་ཚུགསཔ་ཅིག་སྦེ་ཕུལ་དགོ་པས་ཟེར་ཏེ་དེ་སྦེ་ཁོང་ར་བསྟུན་གྲོས་རྐྱབ་སྟེ་སྦེ་འབདཝ་ད་འདུས་མང་ཏེ་དགེ་འདུན་དམངས་གྲུབ་ནད་ལས་བཟུང་སྟེ་སྦེ་འབད་ཞིན་ན་ད་ལྟོ་ནཱ་ཐིམ་ཕུག་ལས་སྦེ་ཡར་ཆོས་འཁོར་རྩེ་ལུ་ཏེ་ཡར་བཞུགས་ཅི་ཟེར་མས། དེ་སྒང་རྗེ་རིན་པོ་ཆེ་སྐུ་མཚམས་ཀྱི་ཆས་ཆ་ཚང་ར་ཏེ་སྐུ་ཆས་ཏེ་སྐུ་མཚམས་ལུ་བཞུགས་ཏེ་སྦེ་དེ་སྦེ་གནང་མི་འདི་ཚུ་སྙུང་གཞི་ཏེ་དང་ཏེ་ཕོག་སྟེ་ཡོད་ནི་འདི་གིས་རྗེ་རིན་པོ་ཆེ་གི་སྐུ་ཆས་ཆ་ཚང་ར་གསེར་དངུལ་དར་གོས་ཀྱི་ཏེ་ཚན་གྲངས་མང་ཇ་དང་བཅས་པ་སྦེ་ཏེ་ཕུལ་ནི་འདི་ཚུ་ཏེ་སྐུ་རིམ་ག་དེམ་ཅིག་སྒྲུབ་སྟེ་འབད་ས་ཅི་རུང་ཕན་པ་མེད་པར་སྦེ་ཟླཝ་བཞི་པའི་གི་ཚེས་25མར་ངོ་གི་དུས་ལུ་གདན་ས་རྟ་མགོ་གི་གཙུག་ལག་ཁང་ནང་ཚེས་བཅུ་གི་ཆོ་ག་གནང་མི་གི་སྐབས་དེ་ལུ་རྗེ་རིན་པོ་ཆེ་ཁོ་ར་གི་ནང་རྟེན་གཙོ་བོ་གཟུངས་ཡོན་གྱི་སྤྲུལ་སྐུ་རྫིང་གི་ཕྱག་བཟོ་ཞབས་དྲུང་སྐུ་དང་དེ་ལས་ཆུ་མོ་ཕུག་ལས་གཏེར་སྟོན་ཚེ་བརྟན་རྒྱལ་མཚན་གྱིས་བཞེས་པའི་གི་གཏེར་མ་བླ་མ་དྲག་པོ་གི་སྐུ་གཉིས་བཏོན་ཏེ་སྦེ་འབག་ཤོག་ཟེར་ཁོ་ར་གིས་དེ་སྦེ་གསུངས་ཏེ་སྦེ་ཏེ་དབུ་ཐོག་ལུ་བཞག་སྟེ་སྦེ་ཨོ་རྒྱན་པདྨ་མཁྱེན་ཟེར་ངག་དབང་རྣམ་རྒྱལ་མཁྱེན་ཟེར་ཐུགས་སྨོན་གནང་ཞིནམ་ལས་ཚུར་ད་ཟངས་མདོག་དཔལ་རི་ལུ་བྱོན་ནི་ཟེར་གསུངས་ཏེ་སྦེ་ཏེ་གསོལ་འདེབས་ཀྱི་ཉིནམ་ལྷོ་ནུབ་ཀྱི་སྐབས་དེ་ལུ་ཏེ་རིག་འཛིན་དཔའ་བོ་མཁའ་འགྲོ་མ་གིས་བསུ་བ་སྦེ་བཅས་སྦེ་འབད་ཞིན་ན་ཏེ་དགོངས་པ་རྫོགས་སོ་ནུག་ཟེར་ཨིན་པས་ལགས། དེ་ལས་དེ་གི་སྐབས་དེ་ལུ་གཞུང་ལུ་ཏེ་སྡེ་པ་ཡང་ཏེ་ཞུ་ཡིག་ཕུལ་ཏེ་སྦེ་གཞུང་སྡེཔ་ལུ་ཞུ་ཡིག་ཕུལ་ཏེ་གནམ་སེར་ཁ་ཚུན་ཚོད་ལུ་སྐུ་གདུང་ཏེ་མེ་མཆོད་མ་ཕུལ་བར་སྦེ་བཞག་ནི་ལུ་ཏེ་གུ་ཐག་བཅད་དེ་སྦེ་དགོངས་རྫོགས་ཀྱི་རིམ་པ་དེ་ཚུ་གདན་ས་ཕན་ཚུན་གཉིས་ནང་ལུ་ཤར་ནུབ་སྤྱི་བླ་དེ་ཚུ་དང་དགེ་འདུན་གྲྭ་ས་དེ་ཚུ་ག་ར་ལས་ཚོགས་འཁོར་དགོངས་རྫོགས་དང་གཞུང་འཁོར་ལས་ཏེ་ད་གཞུང་གི་ཁོངས་ལས་འབད་ཞིན་ན་ཏེ་དགེ་འདུན་འདུས་པའི་གི་སྡེ་མི་མ་ཤེས་ཡོད་མི་ཚུ་ནང་ཏེ་མང་ཇ་ ལང་འགྱེད་ཏེ་འབུལ་བ་གི་རྣམ་གཞག་རྒྱས་པར་ཕུལ་ཏེ་སྦེ་གནམ་ལོ་མེ་བྱི་ཟླཝ་དགུ་པའི་གི་ཚེས་26ལུ་རྗེ་པད་དཀར་ལྷུན་གྲུབ་དགེ་འདུན་གྱི་སྡེ་དང་བཅས་པ་སྦེ་བྱོན་ཏེ་ཏེ་སྤུ་སྦྱང་མཛད་གནང་ཡི་ཟེར་མས། དེ་གི་སྐབས་ལུ་དབུ་ཐོད་མ་ཉམས་པ་སྦེ་བཞུགས་ཏེ་སྦེ་ཏེ་གདུང་རིང་བསྲེལ་འདི་ཚུ་ལེ་ཤ་ཅིག་བྱོན་ཏེ་སྦེ་དགོངས་རྫོགས་འདི་ཚུ་གཙུག་ལག་ཁང་ནང་ལུ་ཏེ་གོང་ས་རིན་པོ་ཆེ་གི་སྐུ་བརྙན་དང་བཀའ་འགྱུར་ཡོངས་རྫོགས་དེ་ལས་གཟུངས་གཞུག་དབུ་ཐོད་བཞུགས་སུ་གསོལ་ཡི་གི་དངུལ་དཀར་གྱི་བྱང་ཆུབ་མཆོད་རྟེན་འདི་ཚུ་བཞེངས་གནངམ་མ་ཚད་གཞན་སྤུར་རྡོ་སྤུར་གསོལ་དེ་ལས་སྤུར་ཐེར་འདི་ཚུ་གིས་སྦེ་གནས་ཀྱི་ཏེ་སྒོ་ལ་ལུ་ཏེ་མྱང་འདས་མཆོད་རྟེན་ཅིག་ཏེ་དད་པའི་གི་རྟེན་ལུ་སྦེ་བཞེངས་གནང་ནུག་ཟེར་མས་ལགས། ད་ཨ་ནི་སྦེ་འབདཝ་ད་ཨ་ནི་ཚུ་ག་ར་ད་ལྟོ་ང་བཅས་ར་ཡར་རྟ་མགོ་ལུ་ཏེ་མཇལ་ཁ་མ་ཉམས་པར་ཞུ་ནི་འདུག་ཟེར་ཞུ་ནི། ཏེ་དེ་ལས་ད་ང་བཅས་ར་སྡེ་སྲིད་ཁྲི་རབས་བཞི་པའི་གི་ལོ་ཚིགས་འདི་ཆོས་འབྱུང་རྒྱལ་རབས་ཀྱི་ཡིག་ཆ་འདི་ཚུ་ནང་ལུ་1681ཟེར་1696ཟེར་ཏེ་བཀོད་དེ་ཡོད་རུང་སྡེ་སྲིད་ཁྲི་ཐོག་ལུ་ཕེབས་པའི་གི་ལོ་ཚིགས་གནམ་ལོ་ལྕགས་སྤྲེལ་ཟླཝ་12པའི་གི་ཚེས་13་1679ཟེར། ཏེ་ཨ་ནི་རྫོགས་ཏེ་སྦེ་1680ཟེར་ཏེ་བཀོད་དེ་ཡོདཔ་ད་དེ་ལས་ཁྲི་ཐོག་ལས་ཏེ་ཟུར་བཞུགས་ཀྱི་ལོ་ཚིགས་འདི་གནམ་ལོ་ཤིང་བྱི་ཟླཝ་10པའི་གི་22ཟེརཝ་ད་1694མ་རྫོགས་པར་ཡོདཔ་ལས་སྡེ་སྲིད་ཁྲི་རབས་བཞི་པའི་གི་ལོ་ཚིགས་ཏེ་1680དང་1694སྦེ་བརྩི་དགོཔཔ་ཨིན་ཟེར་ཞུ་ནི། ད་ཨ་ནི་ཚུ་ཧེ་མ་གི་ནང་ལུ་དུམ་གྲ་ལོ་ཚིགས་ཡར་དང་མར་འགྱོ་འགྱོཝ་འདུག་ཟེར་ཞུ་ནི། ངོ་མ་འདི་སྡེ་སྲིད་ཁྲི་རབས་བཞི་པའི་གི་ལོ་ཚིགས་འདི་ཁྲི་ལོ་བྱོན་མི་གི་ལོ་ཚིགས་དང་འདི་ཚུ་ག་ར་1680ལས་1694ཟེར། 1680ལུ་བྱོན་1694སྦེ་ཏེ་ཨ་ནི་འབདཝ་ད་ཏེ་ཨ་ནི་གི་བར་ན་སྦེ་བརྩི་དགོཔ་འདི་ཏེ་དུས་རེ་རེ་ཏན་ཏན་ཏེ་ཨ་ནི་ཨིན་པས། ཧེ་མའི་ཚུ་ནང་ལོ་དུམ་གྲ་རེ་ཡར་དང་མར་འགྱོ་འགྱོཝ་འདི་ཚུ་ཏེ་དུམ་གྲ་ཞུན་དག་འབད་དེ་སྦེ་བཀོད་གནང་ནུག་ཟེར་ཞུ་ནི། དེ་ལས་བླ་མ་ཁྲི་པ་སྲས་མོ་མཚོ་སྐྱེས་རྡོ་རྗེ་འདི་ཏེ་ད་ཞབས་དྲུང་གི་གསེར་ཁྲི་གུ་ལུ་1694གནམ་ལོ་ཤིང་ཁྱི་ཟླཝ་10པའི་གི་20ལས་བྱོན་ཏེ་སྦེ་ལོ་གཅིག་ལངམ་ད་1696གནམ་ལོ་མེ་བྱི་ས་ཚེས་ཀྱི་སྐབས་འབྲུམ་ནད་ཐོན་ཏེ་ཟེར་གདན་ས་ལྕགས་རི་ལུ་སྐུ་གཟུགས་འདི་སྦེ་བཞུགས་པའི་གི་ཤུལ་ལས་འབྲུམ་ནད་མ་སངམ་ཅིག་ཁ་ལས་བཀྲ་ཤིས་ཆོས་རྫོང་ལུ་བྱོན་ཏེ་སྦེ་བཞུགསཔ་ད་ལུ་འབྲུམ་ནད་ལོག་ཐོན་ཏེ་སྦེ་དེ་གི་རྐྱེན་གྱིས་གཤགས་སོངམ་ལས་བརྟེན་ཏེ་སྦེ་གསེར་ཁྲི་ཁ་ལུ་ཏེ་བཞུགས་པའི་གི་ཡུན་ཐུང་སྟེ་ཏེ་འགྲོ་དོན་འཕྲིན་ལས་ག་ནི་ཡང་བྱུང་མ་ཚུགསཔ་ལས་བརྟེན་ཏེ་སྦེ་ཧེ་མ་གི་རྒྱལ་རབས་ཚུ་ནང་ལུ་གསེར་ཁྲི་འཛིན་པའི་གི་གྲངས་སུ་ཡང་ཏེ་མ་བཀོད་པར་སྦེ་བཞག་ནུག། ཏེ་ཨ་ནི་ཚུ་ཡང་ཏེ་གསེར་ཁྲི་འཛིན་པའི་གི་ལོ་ཚོད་སྦེ་ར་ཏེ་བརྩི་དགོཔ་ཁག་ཆེ་དྲགས་འདུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ད་ང་བཅས་ར་འབྲུག་གི་སྡེ་སྲིད་ཁྲི་རབས་འདི་ཚུ་རིམ་པ་བཞིན་དུ་སྦེ་བྱོན་ཏེ་ཡོད་པའི་གི་ནང་ལས་ད་རིས་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་མཆོག་གི་མཛད་པ་རྟོགས་བརྗོད་རྣམ་ཐར་འདི་གི་ཏེ་ལོ་རྒྱུས་འདི་ཏེ་མང་སུ་ཅིག་ཡར་སོང་ཡི་ལགས། ཡར་ལས་མར་ཏེ་ད་རིས་ཚུན་ཚོད་འབདཝ་ད་ཏེ་ཉིནམ་བཞི་དེ་ཅིག་ཞུ་དགོཔ་ཡར་སོང་ཡི། ཏེ་ཨིན་རུང་ཏེ་འདི་ཚུ་སྟབས་གཅིག་སྦེ་ཞུ་བ་ཅིན་ནི་ཏེ་ཞུ་མི་ཏེ་ཐུགས་ཁར་བཞག་མི་ཚུགས་ག་ཅི་ལོ་ཞུ་མི་ཚུགས་ནི་མས། གསན་མི་ཐུགས་ཁར་བཞག་མི་ཚུགས་ནི་མས། ཏེ་ཞུ་མི་ཁ་ཐུག་ལས་ལཱ་ཁག་བཏངམ་མས་ལགས། ང་ར་ཡང་ཏེ་ཕར་གསན་མི་འདི་ཚུ་ཡང་ཐུགས་ཁར་བཞག་མི་ཚུགས་ནི་མས། གཙོ་བོ་ར་ཏེ་ང་བཅས་ར་ཞུ་ཙམ་ཅིག་གིས་སངས་མི་དགོ་པས། གསན་ཙམ་ཅིག་གིས་སངས་མི་དགོ་པས། མཁྱེན་མི་ཚུ་ལུ་ཞུ་དགོ་མི་མ་མཁྱེན་མི་ཚུ་གིས་ཏེ་དུམ་གྲ་ཐུགས་ལུ་བཞག་ནི་དང་ཁག་ཆེ་བའི་གི་ཏེ་ལོ་ཚིགས་འདི་ཚུ་ཨིན་པས། དེ་ལས་མཛད་བྱ་ཚུ་ཨིན་པས། འདི་ཚུ་ཐུགས་ཁར་བཞག་དགོ་པ་ཅིན་ཏེ་མ་ཧེ་རིང་ཏོག་ཏོ་སྦེ་གསན་དགོཔ་འདི་ཁག་ཆེ་ནི་འདི་གིས་ཏེ་ང་གིས་ཏེ་བར་མཚམས་བར་མཚམས་སྦེ་ཞུ་མི་འདི་འདི་ཨིན། ཏེ་ཨ་ནི་འབདཝ་ད་ད་སྡེ་སྲིད་ལ་ལུ་མཛད་བྱ་ཉུང་སུ་རྟོགས་བརྗོད་ཉུང་སུ་ལ་ལུ་མང་སུ་སྦེ་འགྱོ་འོང་ལགས། ཏེ་ཨ་ནི་སྦེ་འགྱོཝ་ད་ལུ་ཏེ་ལ་ལུ་ཅིག་ནང་ལུ་ཏེ་ཉིནམ་གསུམ་གསུམ་བཞི་བཞི་ཡར་སོང་རུང་སྡེ་སྲིད་གཅིག་གི་ལོ་རྒྱུས་རྫོགས་མི་ཚུགས་པས། ལ་ལུ་ཅིག་ནང་ཉིནམ་གཅིག་ནང་ཡང་རྫོགས་ནུག། ལ་ལུ་ཅིག་ནང་ཉིནམ་གཉིས་ནང་ཡང་རྫོགས་ནུག། ཏེ་ནཱ་ལས་མར་ཡང་སོང་ཡང་ནངས་པ་ར་འཕྲོ་མཐུད་དེ་སྦེ་འགྱོ་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་རིས་ཚུན་ཚོད་འབྲུག་གི་སྡེ་སྲིད་ཁྲི་རབས་བཞི་པ་གི་རྟོགས་བརྗོད་འདི་རྫོགས་སོ་ཡི་ལགས། ད་ནངས་པ་ལས་ནཱ་ལས་མར་སྡེ་སྲིད་ཁྲི་རབས་ལྔ་པ་གི་ཏེ་མཛད་པ་རྟོགས་བརྗོད་འདི་ཞུཝ་ད་ཏེ་སྐུ་གཟུགས་བཟང་པོ་སྦེ་མཇལ་གེ་ཟེར་ཞུ་དོ། བཀའ་དྲིན་ཆེ་ལགས། ཞུ་ལགས། ག་ར་མཁྱེན། ཆོ་འཕྲུལ་གྱི་དུས་ཆེན་དང་བསྟུན་ཏེ་སྦེ་འབད་ཞིན་ན་ཧེ་མ་དཔལ་ལྡན་འབྲུག་པ་རིན་པོ་ཆེ་གི་ཞལ་ལས་ཏེ་ད་བསྙེན་རྫོགས་ཞུ་མི་གི་སློབ་དཔོན་ཤཱཀྱ་འོད་ཟེར་ཟེར་མི་འདི་ལུ་ཏེ་དཔལ་ལྡན་འབྲུག་པ་རིན་པོ་ཆེ་གིས་སྡོམ་རྒྱུན་སྔ་ཕྱི་རིམ་པ་གསུམ་དེ་ཅིག་ཏེ་སྤེལ་ཏེ་སྦེ་གནང་བཅུག་ནུག་ཟེར་ཞུ་ནི་ལགས། རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཁོ་ལུ་སྦེ་ཨ་ནི་སྦེ་སྤེལ་བཅུག་ནུག་ཟེར་ཞུ་ནི། ཆོ་འཕྲུལ་ཟླཝ་དང་པའི་གི་དུས་ཆེན་དང་བསྟུན་ཏེ་སྦེ་ལགས། ད་ཨ་ནི་གི་དུས་ཚོད་འདི་ནང་ཁ་ཙ་ཡར་ལས་ཞུ་ཡི་སྨོ་ལགས། ཏེ་ང་བཅས་ར་འབྲུག་གི་ནང་རྟེན་ཆེན་པོ་ཅིག་ཏེ་གོང་ས་རིན་པོ་ཆེ་གི་ཞབས་ལས་རྒྱལ་ཁབ་ནང་ལུ་ཧེ་མ་མེད་པའི་གི་ནང་རྟེན་ཆེན་པོ་ ཏེ་ཅིག་ཏེ་སྟོན་པ་ཐུབ་པའི་གི་དབང་པོ་གི་ཏེ་སྐུ་ཆེན་ཅིག་བཞེངས་ནི་ཟེར་མི་འདི་ཨ་ནི་སྟོན་པའི་གི་གོས་སྐུ་ཏེ་ཚེམ་དྲུབ་མ་གི་མཐོང་གྲོལ་ཆེན་པོ་འདི་ཏེ་ད་འབྲུག་པའི་གི་ཟླཝ་གསུམ་པའི་གི་ཚེས་10ལུ་གུ་རུ་རིན་པོ་ཆེ་གི་འཁྲུངས་སྐར་དུས་ཆེན་དང་བསྟུན་འབྲུག་པའི་གི་རབ་གནས་གནང་ཡི་ཟེར་མས་ལགས། ཟླཝ་གསུམ་པའི་གི་ཚེས་10ལུ། དེ་སྒང་དགའ་སྟོན་གྱི་སྐབས་དེ་ལུ་འབྲུག་པའི་རབ་གནས་ཀྱི་དགའ་སྟོན་གྱི་སྐབས་དེ་ལུ་རྗེ་རིན་པོ་ཆེ་ཁོ་ར་དང་དེ་སྒང་ཏེ་འབྲུག་གི་མཁན་ཆེན་གྱི་ཁྲི་ཐོག་ལུ་ཏེ་མཁན་ཆེན་པད་དཀར་ལྷུན་གྲུབ་བཞུགས་ནུག་ལགས། ཏེ་